སྒྲ་མི་སེང་གེ་ཚང་གིས་འཐུས་མི་ལུ་ཞུ་བ་ཅིག་འདུག། གོ་སྐབས་འཐུས་མི་ལུ་ཕུལ་གེ། ལགས་སོ་ལགས། མ་པ་དོན་ཚན་དེ་ལེ་ཤ་གི་ཡོད་པའི་གི་ཨིན་མས་ལགས། ད་ཨ་ནི་ནང་ཏེ་མ་པ་འདི་གི་དོན་གྱི་འགྱུར་བ་དང་འདི་ཚུ་འདི་ཁག་ཆེ་ཏོག་ཏོ་ཅིག་མིན་འདུག་ལགས། ཏེ་འདི་ནང་ཝེ་ལུ་ཨེ་ཌི་ཤཱན་འདི་ག་ནི་ཡང་མིན་འདུག་ཟེར་ཞུ་ནི་ལགས། ཏེ་ཚིག་ཅིག་ཏེ་ངེས་ཚིག་ཟེར་ཚུད་སོ་འདུག་ཟེར་ཞུ་ནི་ལགས། མ་པ་ཨ་ནི་ངན་ལྷད་བཀག་སྡོམ་ཕྱི་ལོ་ཕྱི་ར་གི་ཉེས་འགེལ་གྱི་ཁྲིམས་དེབ་ཀྱི་ངེས་ཚིག་ལྟར་དུ་ཟེར། དེ་བཞིན་ཏེ་ཌེ་ཕི་ནི་ཤཱན་འདི་ཏེ་འདི་དེ་སྦེ་བཙུགས་དགོ་པས་མེད་ཟེར་ཞུ་ནི་ལགས། ཏེ་བཙུགས་དགོ་པ་ཅིན་གཞན་ཉེས་འགེལ་ཁྲིམས་དེབ་ལྟར་དུ་ཟེར། ཉེས་འགེལ་in accordance with the Penal Code of Bhutan ཟེར་འབད་བ་ཅིན་ཏེ་མ་བཏུབ་ག་ནི་ཡང་མེད་ཟེར་ཞུ་ནི་ལགས། ཏེ་ཨ་ནི་ཌི་ཕའིན་ཨིན་ཟེར། ཏེ་ཌི་ཕའིན་ཟེར་ངེས་ཚིག་ཕར་བཀལ་དོ་བཟུམ་སྦེ་ཟེར་ཞུ་དགོཔ་ར་མེད་པར་ཕར་གྱི་ཏེ་ངེས་ཚིག་མེན་པ་ལགས། ཏེ་ཁྲིམས་འབད་དོ་བ་ལགས། ཏེ་དང་པ་འདི་མས་ལགས། གཉིས་པ་ཟེརཝ་ད་ཏེ་ང་བཅས་ཁ་ཐུག་ལས་ཏེ་ཚོགས་ཁང་དབུ་འཕང་མཐོ་བའི་གི་ཚོགས་ཁང་ཅིག་མས། ཏེ་ཚིག་འདི་ཚུ་གནམ་མེད་ས་མེད་ཕན་པ་ཅིག་ག་ནི་ཡང་མེད། ཏེ་དེ་འབདཝ་ད་མར་ལས་ཀྱི་ཕྱག་ལཱ་འདི་གནང་ཡི་ཟེར་གྱི་ངོས་འཛིན་བཟུམ་ཅིག་སྦེ་ཏེ་ག་ར་ཏེ་ཁ་མ་ཕྱེ་མི་དེ་ཚུ་སྦེ་ཏེ་བཏང་པའི་སྒང་ལས་ཏེ་ང་བཅས་ནཱ་འཐུས་མི་ཆ་ཁྱབ་སྦེ་ཏེ་རེ་སི་སྐབས་འུ་ཐུག་མས་ཟེར་ཞུ་ནི་ལགས། ཏེ་འདི་གིས་ང་བཅས་ནཱ་ལས་ཕུལ་བཏང་དོ་བཟུམ་ཅིག་སྦེ་ཏེ་འབད་རུང་ར་ཏེ་ང་བཅས་ཡང་ཉེས་ཁྲ་ཡང་ན་ཏེ་རིན་ཐང་དང་འཁྲིལ་བའི་གི་ཏེ་ག་ཐོབ་མི་ཅིག་ཟེར་བ་སྒང་ལས་བཏུབ་པ་ལགས། ཏེ་འདི་ཏེ་ཉེས་འགེལ་གྱི་ཁྲིམས་དེབ་དེ་དང་ར་འཁྲིལ་ཏེ་ར་འགྱོ་དགོ་ལགས། ཏེ་ཉེས་འགེལ་ཁྲིམས་དེབ་ཟེར་ནཱ་བཙུགས་དགོ་པས་མིན་འདུག་ལགས། ཏེ་འབྲུག་གི་ཁྲིམས་དེབ་ཉེས་འགེལ་ཁྲིམས་དེབ་འདི་ག་གིས་ཡོད་ཟེར་མཁྱེན་ཡང་མཁྱེན་ད། ད་ཨ་ནི་འབདཝ་ད་ཏེ་ཨིན་རུང་མེན་རུང་ཏེ་ཕྱག་ལཱ་ཅིག་ཡོད་ནི་འདི་གིས་ནཱ་ཐེབས་བཙུགས་དགོཔ་བཟུམ་ཅིག་སྦེ་ཏེ་ང་བཅས་ནཱ་བལྟ་བ་ཅིན་ཏེ་འདི་ལུ་ཁེ་ཕན་ཅིག་ག་ནི་ཡང་མེད་ལགས། ཏེ་ཡོད་རུང་འདྲ་མེད་རུང་འདྲ་ང་བཅས་ནཱ་ལས་བཟོ་བཏང་མི་འདི་ཏེ་འདི་གིས་ཧིང་སངས་ས་སྦེ་གོ་བ་ག་གིས་ལེན་ཚུགསཔ་ཨིན་ལགས། ད་ཨ་ནི་འབདཝ་ད་ད་དོན་ཚན་གཅིག་གིས་ཨ་ནི་སྦེ་བསྒྱུར་བཅོས་རྐྱབ་པའི་སྒང་ལས་དོན་ཚན་ལེ་ཤ་ཅིག་ཏེ་འདི་ནང་ལུ་ཁས་མ་འཆམ་བཟུམ་སྦེ་ཏེ་ལེ་ཤ་ཐོན་འོང་པའི་སྒང་ལས་ཏེ་རེ་སི་སྐབས་ང་བཅས་ར་མནོ་བསམ་བཏངམ་ད་ཏེ་དུམ་གྲ་རེ་ཏེ་ནི་བཟུམ་ཅིག་ཏེ་ང་བཅས་ཁ་ཐུག་ལས་ནཱ་ལས་ཏེ་བཟོ་སྟེ་ཏེ་ལེ་ཤ་ཅིག་ར་ཁོང་གིས་གནངམ་ད་ལུ་ཡོད་ཚད་མེད་ཚད་ཅིག་བཟོ་སྦེ་ཏེ་དོན་དག་གི་བཅུད་འདི་གཅིག་སྦེ་ཏེ་དེ་འབདཝ་ད་མར་ཚིག་འདི་བསྒྱུར་བཅོས་རྐྱབ་མར་གྱི་ཡར་བཀལ་ཡར་གྱི་མར་བཀལ་སྦེ་ཏེ་དེ་སྦེ་ཏེ་འབད་ད་པ་ཅིན་ཏེ་ཁྲིམས་ཀྱི་ལམ་ལུགས་ཡང་ཏེ་ཁྲིམས་བཟོ་གི་ཚོགས་ཁང་གཉིས་ཀྱི་ལམ་ལུགས་ཡང་ཏེ་དུམ་གྲ་ཅིག་ཏེ་སྟབས་མ་བདེཝ་བཟུམ་ཅིག་བྱུངམ་མས་ལགས། ཏེ་ཨ་ནི་འབད་ནི་ང་ར་ཁ་ཐུག་ལས་འདི་འདི་ནང་ལུ་འགྱུར་བ་ག་ནི་ཡང་མིན་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཕུལ་བཏང་མི་འདི་གིས་ར་ཏེ་ང་བཅས་ར་ནཱ་ཁྲིམས་བཟོ་རེ་བཟོ་ཟེར་ན་ཏེ་རེ་སི་སྐབས་ཏེ་མང་ཤོས་ནཱ་ཡང་ནི་མིས་ཌི་མི་ནར་ཟེར་བཙུགས་བཞག་པས་ལགས། ཏེ་ང་བཅས་ཀྱིས་ཏེ་དཔེར་ན་ཉེས་ཁྲ་ཟེར་བ་ཅིན་མིས་ཌི་མི་ནར་ཟེར། ཏེ་ལ་ལུ་ནང་པི་ནལ་ཀོཌ་ཟེར། ཏེ་ལ་ལུ་ནང་ཏེ་པི་ནལ་ཀོཌ་ཟེར་བཙུགས་ནི་མེད་ལགས། ད་ཨ་ནི་འབདཝ་ད་ཏེ་མ་པ་ཏེ་དོན་གྱི་འགྱུར་བ་འདི་ག་ནི་ཡང་མིན་འདུག། ཏེ་མར་ལས་ཐེབས་ཨ་ནི་སྦེ་ཏེ་གཅིག་འདི་ཚིག་define in the penal code ཟེར། ཏེ་ཉེས་འགེལ་ཁྲིམས་དེབ་ཀྱི་ངེས་ཚིག་ལྟར་ཟེར། ཏེ་ཨ་ནི་བཟུམ་ཏེ་ང་གིས་འབྲི་སྲོལ་འདི་ག་ཏེ་མ་མཇལ་ཟེར་ཞུ་ནི་ལགས། བཀའ་དྲིན་ཆེ།